རང་གི་ད་དྲིན་ལྡན་གྱི་ད་རྩ་བའི་བླ་མ་ད་སྤྱི་བོར་ད་བཀོད་དེ་གི་སྦེ་ད་མཆོད་པར་བརྗོད་དེ་གི་སྦེ་ད་དེ་ནང་ལུ་ད་ཞི་ལྷག་གི་སྐོར་ལས་ད་མདོར་བསྡུས་པ་ཅིག་ཞུ་ནི་སྦེ་ཏེ་ནཱ་ལུ་བཅར་དོ་ཟེར་ཞུ་ནི། ད་ཞི་གནས་དང་ལྷག་མཐོང་ཟེར་བའི་གི་སྐབས་ལུ་དང་པ་ཞི་གནས་འདི་ཨིན་པས་ཟེར་ཞུ་ནི། ད་ཞི་གནས་ཟེར་བའི་གི་སྐབས་ལུ་ད་ཞི་གནས་འདི་ལུ་ཡང་ད་རིམ་པ་གཉིས་སྦེ་ད་དབྱེ་བ་ཕྱེ་ནི་ཡོད་ཟེར་ཞུ་ནི། ད་རིམ་པ་གཉིས་པོ་འདི་ཏེ་དང་པ་འདི་ད་ཐུན་མོང་གི་ཞི་གནས་འདི་ཨིན་པས་ཟེར་ཞུ་ནི། དེ་ལས་གཉིས་པ་འདི་ཐུན་མོང་མ་ཡིན་པའི་གི་ད་ཞི་གནས་འདི་ཨིན་པས་ཟེར་ཞུ་ནི། ད་ཐུན་མོང་གི་ཞི་གནས་ཟེར་བའི་གི་སྐབས་ལུ་ལགས་ད་ང་བཅས་ཀྱིས་ད་ཚིག་ལས་འབད་རུང་ད་ཞ་གི་གུ་ཞི་གའུ་ན་ས་གནས་ཟེར་མི་འདི་ད་ཐུན་མོང་གི་ད་ཞི་གནས་འདི་ལུ་གོཝ་ཨིན་པས་ཟེར་ཞུ་ནི། དེ་ལས་གའུ་ཞ་གི་གུ་ཞི་གའུ་ན་ས་གནས་ཟེར་བའི་གི་སྐབས་ལུ་ལགས་ཐུན་མོང་མ་ཡིན་པའི་གི་ད་རང་གི་སེམས་ཀྱི་གནས་ལུགས་ཀྱི་ད་གཞི་ལྟ་བ་འདི་ད་རང་གི་ངོ་འཕྲོད་དེ་གི་སྦེ་ལགས་དེའི་ཐོག་ལུ་ད་རྩེ་གཅིག་ཏུ་ད་ཡེངས་པ་མེད་པ་སྦེ་ད་དེ་སྦེ་ད་མཉམ་པར་བཞག་སྟེ་གི་སྦེ་ད་ང་བཅས་ཀྱིས་སྒོམ་གནང་ཚུགས་པ་ཅིན་དེ་ད་ཐུན་མོང་མ་ཡིན་པའི་གི་ད་ཞི་གནས་འདི་ཨིན་པས་ཟེར་ཞུ་ནི། ད་ཞི་གནས་ལུ་ཐུན་མོང་དང་ཐུན་མོང་མ་ཡིན་པའི་གི་ཞི་གནས་ཟེར་ཡོད་མི་གི་ནང་ལས་དང་པ་ད་ང་རའི་གི་ཁ་ཐུག་ལས་ད་ཐུན་མོང་གི་ད་ཞི་གནས་ཀྱི་སྐོར་ལས་མདོར་བསྡུས་པ་ཅིག་ཞུ་ནི་ཨིན་ཟེར་ཞུ་ནི། ད་ཞི་གནས་ཟེར་བའི་གི་སྐབས་ལུ་ལགས་ད་ང་བཅས་ཀྱི་ད་སེམས་འདི་ནང་ལུ་ཏེ་རྣམ་རྟོག་ད་ཕྲ་རགས་འབྲིང་གསུམ་ད་ག་བཟུམ་ཤར་ཏེ་ར་ད་ཡོད་དེ་ར་འབད་རུང་ལགས་དེ་ད་ཞི་སྟེ་གི་སྦེ་དེ་ལས་ད་ང་བཅས་ཀྱི་ད་སེམས་ཀྱི་ངོ་བོ་ཟེར་རུང་ད་སེམས་ཀྱི་ངང་ཟེར་རུང་ལགས་འདི་ནང་ལུ་ད་དེ་སྦེ་ད་རྣམ་རྟོག་གི་དྲིས་མ་གོས་པ་སྦེ་ད་དེ་གནས་ཚུགས་པ་ཅིན་ལགས་ད་དེ་ལུ་ཞི་གནས་ཟེར་ཏེ་དེ་སྦེ་གོ་དགོཔ་ཨིན་པས་ཟེར་ཞུ་ནི། ཡང་ཅིན་ད་ཞི་གནས་ཟེར་བའི་གི་སྐབས་ལུ་ཕྱི་ལྟར་གཟུང་བའི་གི་ཡུལ་ལྔ་གཟུགས་སྒྲ་དྲི་རོ་རེག་བྱ་ལ་སོགས་པ་ལགས་དེ་ལུ་ད་ང་བཅས་ཀྱིས་ད་ནང་ལྟར་འཛིན་པའི་གི་སེམས་ཟེར་ད་སེམས་ཟེར་བའི་གི་སྐབས་ལུ་ད་སྐབས་སུ་བབ་པ་ད་ང་བཅས་ཀྱི་ད་རྣམ་རྟོག་ད་ཕྲ་རགས་འབྲིང་གསུམ་འདི་ཨིན་པས་ཟེར་ཞུ་ནི། ད་ནི་རྣམ་རྟོག་ཕྲ་རགས་འབྲིང་གསུམ་འདི་ད་ཕྱི་ལྟར་གཟུང་བའི་གི་ཡུལ་ལུ་ད་འཕྲོ་བ་དང་འགྱོད་པ་ལ་སོགས་པ་མེད་པ་སྦེ་ལགས་ད་ང་བཅས་ཀྱི་སེམས་ཉིད་ཀྱི་ངང་ལུ་ད་དེ་སྦེ་ད་ང་བཅས་ཀྱིས་ད་ཞི་སྟེ་གི་སྦེ་ད་གནས་ཚུགས་པ་ཅིན་དེ་ལུ་ད་ཞི་གནས་ཟེར་ཏེ་དེ་སྦེ་གོཝ་ཨིན་པས་ཟེར་ཞུ་ནི། ད་ཞི་གནས་འདི་ལུ་ད་མིང་གི་རྣམ་གྲངས་ད་དཔེ་འབད་བ་ཅིན་བསམ་གཏན་དང་ཏིང་ངེ་འཛིན་ལ་སོགས་པ་ཏེ་དེ་སྦེ་སླབ་སྲོལ་ཡོདཔ་ཨིན་པས་ཟེར་ཞུ་ནི། ད་བསམ་གཏན་ཟེར་བའི་གི་སྐབས་ལུ་ལགས་ད་ང་བཅས་ཀྱི་ད་བསམ་པ་འདི་ད་བརྟན་ཏོག་ཏོ་ཅིག་སྦེ་ད་གནས་ཚུགས་པ་ཅིན་དེ་ལུ་བསམ་གཏན་ཟེར། ད་ཏིང་ངེ་འཛིན་ཟེར་བའི་སྐབས་ལུ་ད་ཏིང་ངེ་ཟེར་བའི་སྐབས་ལུ་ལགས་ང་བཅས་ཀྱི་ད་སེམས་འདི་གཡོ་འགུལ་ད་མེད་མི་ཅིག་ལུ་ད་ཏིང་ངེ་ཟེར་ཏེ་དེ་སྦེ་གོ་དགོཔ་ཨིན་པས་ཟེར་ཞུ་ནི། ད་འཛིན་ཟེར་བའི་གི་སྐབས་ལུ་ད་ང་བཅས་ཀྱི་སེམས་འདི་གཡོ་འགུལ་མེད་པ་སྦེ་ལགས་བསམ་པ་འདི་གཡོ་འགུལ་མེད་པ་སྦེ་ད་དེའི་ཐོག་ཁ་ལུ་གནས་ཚུགས་མི་ཅིག་ལུ་ད་འཛིན་ཟེར་ཏེ་དེ་སྦེ་གོ་དགོཔ་ཨིན་པས་ཟེར་ཞུ་ནི། ད་ང་བཅས་ཀྱི་སེམས་འདི་ཞི་བར་གནས་དགོ་པ་ཅིན་བསམ་པ་འདི་བརྟན་ཏོག་ཏོ་སྦེ་ཏེ་དེ་སྦེ་འགྱོ་དགོ་པ་ཅིན་ད་སེམས་འདི་ད་གཡོ་འགུལ་མེད་པ་སྦེ་ལགས་ད་ཏིང་ངེ་འཛིན་གྱི་ངང་ལུ་དེ་སྦེ་ད་གནས་དགོ་པ་ཅིན་ལགས་ད་ང་བཅས་ཀྱིས་ད་ཞི་གནས་ཀྱི་ད་ཉམས་ལེན་ད་སྒོམ་འདི་ཚུ་ཏེ་གནང་དགོ་ནི་ཨིན་པས་ཟེར་ཞུ་ནི། ད་ཞི་གནས་སྒོམ་པའི་གི་སྐབས་ལུ་ལགས་ཞི་གནས་སྒོམ་ཐངས་ཀྱི་རིམ་པ་ཏེ་བསམ་གྱིས་མི་ཁྱབ་པ་ཅིག་ཡོདཔ་ཨིན་པས་ཟེར་ཞུ་ནི། ད་དཔེ་འབད་བ་ཅིན་ལགས་ད་ང་བཅས་ཀྱིས་ད་མཚན་བཅས་ཀྱི་ཞི་གནས་དང་དེ་ལས་མཚན་མེད་ཀྱི་ཞི་གནས་ལ་སོགས་པ་དམིགས་གཏད་ཀྱི་ཞི་གནས་དང་དམིགས་མེད་ཀྱི་ཞི་གནས་ལ་སོགས་པ་དེ་ལས་ང་བཅས་སྔགས་ཀྱི་ལུགས་ལུ་ལགས་ཆོས་སྐུའི་ཞི་གནས་དང་ལོངས་སྐུའི་ཞི་གནས་དེ་ལས་སྤྲུལ་སྐུའི་ཞི་གནས་ལ་སོགས་པ་ཏེ་དེ་སྦེ་ད་ཞི་གནས་ཀྱི་སྒོམ་གནང་ཐངས་ཀྱི་ད་རིམ་པ་ཏེ་བསམ་གྱིས་མི་ཁྱབ་པ་ཅིག་ད་ཡོདཔ་ཨིན་པས་ཟེར་ཞུ་ནི། ད་ང་བཅས་ཀྱིས་ཞི་གནས་ཀྱི་ཉམས་ལེན་གནང་བའི་གི་སྐབས་ལུ་དམིགས་གཏད་ཀྱི་ཞི་གནས་གནང་རུང་འདྲ་དམིགས་མེད་ཀྱི་ཞི་གནས་གནང་སྟེ་ར་འབད་རུང་ཡང་ཅིན་ད་མཚན་བཅས་དང་མཚན་མེད་ཀྱི་ད་སྒོམ་ཉམས་ལེན་གནང་སྟེ་ར་འབད་རུང་དེ་ལས་ད་སྔགས་ཀྱི་ལུགས་ལུ་ད་ཆོས་སྐུའི་ཞི་གནས་དང་ལོངས་སྐུའི་ཞི་གནས་དང་སྤྲུལ་སྐུའི་ཞི་གནས་ལ་སོགས་པ་ལགས་ད་སྐུ་གསུམ་ལམ་བྱེད་ཀྱི་ཞི་གནས་ཟེར་ད་འདི་ཚུ་གནང་སྟེ་ར་འབད་རུང་ལགས་དོན་ངོ་མ་འདི་ད་ཞི་གནས་གནང་དགོ་པའི་ཁུངས་དང་དགོས་པ་འདི་ག་ཅི་ཨིན་ན་ཟེར་ཞུ་བ་ཅིན་ད་རང་གི་ད་སེམས་འདི་ལགས་ད་མ་ཡེངས་པ་སྦེ་ད་ང་བཅས་ཀྱིས་ད་དྲན་པ་མ་ཤོར་བ་སྦེ་ད་ཤེས་བཞིན་གྱི་ངང་ལུ་དུས་དང་རྣམ་པ་ཀུན་ཏུ་ལགས་ད་རྩེ་གཅིག་ཏུ་ད་ང་བཅས་ཀྱིས་ད་སེམས་ག་ཏེ་ལུ་གཏོདཔ་ཨིན་ན་དེ་ལུ་གནས་ཚུགས་པའི་གི་ད་ཆེད་དུ་ཨིན་པས་ཟེར་ཞུ་ནི། ད་ང་བཅས་ཀྱིས་ཞི་གནས་ཀྱི་ཉམས་ལེན་གནང་བའི་གི་སྐབས་ལུ་ལགས་ད་ཚུལ་དང་ལྡན་པའི་ད་རིམ་པ་བཞིན་དུ་སྦེ་ལགས་དེ་སྦེ་གནང་ད་པ་ཅིན་ད་འདོད་སེམས་རྩེ་གཅིག་པ་དང་དེ་ལས་ད་གཟུགས་ཁམས་པའི་གི་ད་ཞི་གནས་ཀྱི་དགོངས་པ་དང་དེ་ལས་གཟུགས་མེད་སྐྱེ་མཆེད་མུ་བཞི་གི་དགོངས་པ་ལ་སོགས་པ་ལགས་ད་རིམ་པ་བཞིན་དུ་དེ་སྦེ་ད་རྟོགས་ཏེ་གི་སྦེ་འགྱོ་ནི་ཨིན་པས་ཟེར་ཞུ་ནི། ད་ང་བཅས་ཀྱིས་ད་ཞི་གནས་གནང་བའི་གི་སྐབས་ལུ་ལགས་ཏེ་གནང་ཐངས་ཀྱི་རིམ་པ་ཏེ་བསམ་གྱིས་མི་ཁྱབ་པ་ཡོདཔ་ཨིན་པས། ཨིན་ཏེ་ར་འབད་རུང་ལགས་ད་ཡོངས་སུ་གྲགས་པ་ལུ་ད་འཇོག་པ་དགུ་ཟེར། ད་འཇོག་པ་དགུ་ཟེར་བའི་གི་སྐབས་ལུ་ལགས་འཇོག་པ་རྒྱུན་དུ་འཇོག་པ་བླན་ཏེ་འཇོག་པ་ཉེ་བར་འཇོག་པ་དུལ་བར་བྱེད་པ་དེ་ལས་ཞི་བར་བྱེད་པ་དང་རྣམ་པར་ཞི་བར་བྱེད་པ་རྩེ་གཅིག་ཏུ་བྱེད་པ་དང་མཉམ་པར་འཇོག་པའོ་ཟེར། ད་ཨ་ནི་དགུ་གི་ཐོག་ཁ་ལུ་ལགས་ད་ང་བཅས་ཀྱིས་ཞི་གནས་འདི་ཏེ་གནང་ད་པ་ཅིན་ད་རིམ་པ་བཞིན་དུ་ད་རང་གི་རྒྱུད་ལུ་ད་ཞི་གནས་ཀྱི་དགོངས་པ་ཟེར་རུང་ཞི་གནས་ཀྱི་ཉམས་ལེན་ཟེར་རུང་ད་མཐར་ཕྱིན་ཏེ་གི་སྦེ་ད་འགྱོ་ནི་ཨིན་པས་ཟེར་ཞུ་ནི། ད་ཞི་གནས་འཇོག་པ་དགུ་གི་ཉམས་ལེན་གྱི་ད་རབ་དང་རིམ་པ་ཐེམ་སྐས་འདི་ཚུ་ད་རྫོགས་ཏེ་གི་སྦེ་ད་གྲོལ་ཏེ་གི་སྦེ་དེ་ལས་མཐའ་རུ་ཕྱིན་ཏེ་གི་སྦེ་ད་འགྱོ་བའི་གི་སྐབས་ལུ་ལགས་ད་རང་གི་སེམས་ནང་ལུ་ད་ཡོད་པའི་གི་ད་ རགས་པའི་གི་རྣམ་རྟོག་འདི་ཚུ་རིམ་པ་བཞིན་དུ་ཞི་སྟེ་གི་སྦེ་ལགས། ཏེ་རང་གི་སེམས་འདི་ད་ཞི་བར་གནས་ཚུགས་ནི་ཨིན་པས་ཟེར་ཞུ་ནི། ད་ནི་ཞི་བར་གནས་ཚུགས་པའི་གི་སྐབས་ལུ་ལགས། ད་ཞི་གནས་འདི་ལུ་ཡང་ད་ཞི་གནས་རྗེས་མཐུན་པ་ཅིག་དང་མཚན་ཉིད་པ་ཟེར། དང་པ་ཏེ་རྗེས་མཐུན་པ་འདི་ཐོབ་ནི་ཨིན་པས་ཟེར་ཞུ་ནི། ད་རྗེས་མཐུན་པ་ཏེ་ཐོབ་པའི་གི་སྐབས་ལུ་ཏེ་རང་གི་ད་སེམས་ཀྱི་ནང་ལུ་ལགས། ད་བདེ་ཉམས་དང་གསལ་ཉམས་དང་མི་རྟོག་པའི་ཉམས་ཟེར། ད་ལུས་ལུ་བདེ་བ་དང་ཏེ་སེམས་ལུ་གསལ་བ་དང་དེ་ལས་ད་ང་བཅས་ཀྱི་ད་རྣམ་རྟོག་ལུ་ད་རྟོག་པ་གྲོལ་ཏེ་གི་སྦེ་ལགས། ད་མི་རྟོག་པའི་གི་ད་ངང་ལ་སོགས་པ་ད་དེ་བཟུམ་གྱི་ད་ཉམས་མྱོང་འདི་ཚུ་ད་མྱོང་སྟེ་གི་སྦེ་འགྱོ་བའི་གི་སྐབས་ལུ་དེ་ལས་བདེ་གསལ་མི་རྟོག་པའི་གི་ཉམས་ལུ་ད་ཆགས་པ་དང་ཞེན་པ་ལ་སོགས་པ་མ་སྐྱེས་པ་ད་ཞི་གནས་ཀྱི་ད་ལྟ་བ་ཕྱིན་ཅི་མ་ལོག་པ་དང་འཁྲིལ་ཏེ་གི་སྦེ་ལགས། ད་ང་བཅས་ཀྱིས་ཉམས་ལེན་གནང་སྟེ་འགྱོ་བའི་གི་སྐབས་ལུ་ལགས། ད་འདོད་སེམས་རྩེ་གཅིག་པའི་གི་ད་དགོངས་པ་འདི་ད་རྟོགས་ནི་ཨིན་པས་ཟེར་ཞུ་ནི། འདོད་སེམས་རྩེ་གཅིག་པའི་གི་ད་ལྷའི་གོ་འཕང་འདི་ད་ང་བཅས་ཀྱིས་ཐོབ་ནི་ཨིན་པས་ཟེར་ཞུ་ནི། ད་འདོད་སེམས་རྩེ་གཅིག་པའི་གི་ད་ལྷའི་གོ་འཕང་ཟེར་བའི་གི་སྐབས་ལུ་ལགས། ད་འདོད་ལྷ་རིགས་དྲུག་གི་ད་གོ་འཕང་འདི་ཨིན་པས་ཟེར་ཞུ་ནི། ད་འདོད་ལྷ་རིགས་དྲུག་ཟེར་བའི་གི་སྐབས་ལུ་དང་པ་འདི་རྒྱལ་ཆེན་རིགས་བཞི་དང་དེ་ལས་གཉིས་པ་སུམ་ཅུ་རྩ་གསུམ། གསུམ་པ་འཐབ་བྲལ། བཞི་པ་དགའ་ལྡན། ལྔ་པ་འཕྲུལ་དགའ། དེ་ལས་དྲུག་པ་གཞན་འཕྲུལ་དབང་བྱེད་ལ་སོགས་པ་ལགས། ད་ནི་བཟུམ་གྱི་ད་ལྷའི་ད་གོ་འཕང་འདི་ཚུ་ད་ཐོབ་ནི་ཨིན་པས་ཟེར་ཞུ་ནི། དེ་ལས་རིམ་པ་བཞིན་དུ་ད་ང་བཅས་ཀྱིས་ད་ཞི་གནས་སྒོམ་འགྱོ་བའི་གི་སྐབས་ལུ་ལགས། ད་བསམ་གཏན་དང་པ་གཉིས་པ་གསུམ་པ་བཞི་པ་ལ་སོགས་པ་ལགས། ད་བསམ་གཏན་དང་པ་གཉིས་པ་གསུམ་པ་བཞི་པ་འདི་ཚུ་ད་གཟུགས་ཁམས་པའི་གི་ད་ཁམས་ཀྱི་ད་བསམ་གཏན་འདི་ཚུ་ད་ཨིན་པས་ཟེར་ཞུ་ནི། ད་དེ་ལུ་ད་གཟུགས་ཁམས་པའི་གི་ཞི་གནས་ཟེར་ཡང་ཏེ་དེ་སྦེ་སླབ་ཨིན་པས་ཟེར་ཞུ་ནི། ད་གཟུགས་ཁམས་པའི་གི་ཞི་གནས་ཀྱི་ནང་ལུ་ཡང་བསམ་གཏན་དང་པ་དང་དེ་ལས་བསམ་གཏན་གཉིས་པ་བསམ་གཏན་གསུམ་པ་བསམ་གཏན་བཞི་པ་ཟེར་ཏེ་དེ་སྦེ་དབྱེ་བ་ཕྱེ་སྟེ་གི་ད་ཡོདཔ་ཨིན་པས་ཟེར་ཞུ་ནི། ད་ང་བཅས་ཀྱིས་ད་ཞི་གནས་ཀྱི་ད་ཉམས་ལེན་གནང་སྟེ་གི་སྦེ་ལགས། ཏེ་བསམ་གཏན་དང་པོ་གི་ད་དགོངས་པ་འདི་ད་རྟོགས་འགྱོ་བའི་གི་སྐབས་ལུ་ལགས། དེའི་འབྲས་བུ་བཟུམ་ཅིག་སྦེ་ད་དཔེ་འབད་བ་ཅིན་ལྷའི་གནས་ད་ཚངས་རིས་ཟེར་མི་དང་ཚངས་མདུན་ཟེར་མི་དང་དེ་ལས་ཚངས་ཆེན་ཟེར་ད་ཨ་ནི་བཟུམ་ད་ཐོབ་ནི་ཨིན་པས་ཟེར་ཞུ་ནི། དེ་ལས་བསམ་གཏན་གཉིས་པ་གི་སྐབས་སུ་ཨིན་པ་ཅིན་ལགས། ད་ལྷའི་གནས་ད་འོད་ཆུང་དང་ཚད་མེད་འོད་ལ་སོགས་པ་དེ་ལས་འོད་གསལ་ཟེར་ད་ཨ་ནི་བཟུམ་གྱི་ད་གོ་འཕང་ཐོབ་ནི་ཨིན་པས་ཟེར་ཞུ་ནི། དེ་ལས་བསམ་གཏན་ད་གསུམ་པ་གི་སྐབས་སུ་ཨིན་པ་ཅིན་དེའི་འབྲས་བུ་བཟུམ་ཅིག་ལགས། དགེ་ཆུང་དང་ཚད་མེད་དགེ་དང་དེ་ལས་དགེ་རྒྱས་ཟེར་ད་དེའི་གོ་འཕང་ཐོབ་ནི་ཨིན་པས་ཟེར་ཞུ་ནི། ད་བསམ་གཏན་བཞི་པ་གི་སྐབས་སུ་ཨིན་པ་ཅིན་ད་སོ་སོའི་སྐྱེ་བོ་གི་ད་བསམ་གཏན་ཅིག་དང་དེ་ལས་འཕགས་པའི་མཉམ་གཞག་ལས་འཁྲུངས་པའི་གི་བསམ་གཏན་ཟེར་ད་རིམ་པ་གཉིས་སྦེ་ད་དབྱེ་བ་ཕྱེ་ནི་ཡོདཔ་ཨིན་པས་ཟེར་ཞུ་ནི། ད་སོ་སོའི་སྐྱེ་བོ་གི་བསམ་གཏན་བཟུམ་ཅིག་ཨིན་པ་ཅིན་ལགས། ད་སྤྲིན་མེད་དང་དེ་ལས་བསོད་ནམས་འཕེལ་དང་འབྲས་བུ་ཆེ་ཟེར་ད་ཨ་ནི་བཟུམ་གྱི་ད་གོ་འཕང་ཐོབ་ཨིན་པས་ཟེར་ཞུ་ནི། དེ་ལས་ད་འཕགས་པའི་མཉམ་གཞག་ལས་འཁྲུངས་པའི་གི་བསམ་གཏན་འདི་ལགས། ད་མི་ཆེ་བ་དང་མི་གདུང་བ་དང་དེ་ལས་གྱ་ནོམ་སྣང་བ་དང་ཤིན་ཏུ་མཐོང་བ་དང་དེ་ལས་འོག་མིན་ཟེར་ད་ཨ་ནི་ལྔ་ཏེ་དེ་སྦེ་ད་ཐོབ་ནི་ཡོདཔ་ཨིན་པས་ཟེར་ཞུ་ནི། དེ་ལས་ང་བཅས་ཀྱིས་ད་ཞི་གནས་འདི་ད་རིམ་པ་བཞིན་དུ་ད་སྒོམ་སྟེ་གི་སྦེ་འགྱོ་བའི་གི་སྐབས་ལུ་ལགས། ད་གཟུགས་མེད་པའི་གི་ད་ཁམས་ཀྱི་ད་གོ་འཕང་ད་ཐོབ་ཨིན་པས་ཟེར་ཞུ་ནི། ཡང་ཅིན་སྐྱེ་མཆེད་མུ་བཞི་གི་ད་དགོངས་པ་ཟེར་ཏེ་དེ་ཐོབ་ཨིན་པས་ཟེར་ཞུ་ནི། ད་སྐྱེ་མཆེད་མུ་བཞི་ཟེར་བའི་གི་སྐབས་ལུ་ལགས། ནམ་མཁའ་མཐའ་ཡས་དང་དེ་ལས་རྣམ་ཤེས་མཐའ་ཡས་དང་ཅི་ཡང་མེད་པ་དང་དེ་ལས་ཡོད་མིན་མེད་མིན་ཟེར་ད་ཨ་ནི་གི་ད་དགོངས་པ་འདི་ཚུ་གོ་འཕང་འདི་ཚུ་ད་རིམ་པ་བཞིན་དུ་ཏེ་དེ་སྦེ་ཐོབ་ཨིན་པས་ཟེར་ཞུ་ནི། ད་ག་ཅི་ར་ཨིན་རུང་ལགས། ད་ང་བཅས་ཀྱིས་ཞི་གནས་སྒོམ་འགྱོ་བའི་གི་སྐབས་ལུ་འདོད་སེམས་རྩེ་གཅིག་པ་ཨིན་རུང་བསམ་གཏན་བཞི་ཨིན་རུང་སྐྱེ་མཆེད་མུ་བཞི་གི་ད་གོ་འཕང་ཨིན་རུང་ལགས། འདི་ཚུ་ག་ར་ད་ང་བཅས་ཀྱིས་ད་སྤྱིར་བཏང་ད་ཐུན་མོང་གི་ད་ཞི་གནས་ད་སྒོམ་པ་ལས་བརྟེན་ཏེ་གི་སྦེ་ད་འབྲས་བུ་ད་འདོད་སེམས་རྩེ་གཅིག་པ་དང་བསམ་གཏན་བཞི་དང་སྐྱེ་མཆེད་མུ་བཞི་ལ་སོགས་པ་ད་འདི་ཚུ་ཐོབ་ནི་ཡོདཔ་ཨིན་པས་ཟེར་ཞུ་ནི། ང་བཅས་ཚུ་གིས་ཞི་གནས་ཀྱི་ཉམས་ལེན་རིམ་པ་བཞིན་དུ་གནང་སྟེ་གི་སྦེ་ད་འགྱོ་བའི་གི་སྐབས་ལུ་ལགས། མཐའ་རུ་ཕྱིན་ཏེ་གི་སྦེ་འགྱོ་བའི་གི་སྐབས་ལུ་དང་པ་འདོད་སེམས་རྩེ་གཅིག་པའི་གི་དགོངས་པ་འདི་ད་ཐོབ་ཨིན་པས་ཟེར་ཞུ་ནི། འདོད་སེམས་རྩེ་གཅིག་པའི་གི་དགོངས་པ་ད་ཐོབ་ལས་བརྟེན་ཏེ་གི་སྦེ་དེའི་འབྲས་བུ་བཟུམ་ཅིག་ལགས། ད་འདོད་ལྷ་རིགས་དྲུག་གི་ད་གོ་འཕང་ཐོབ་ཨིན་པས་ཟེར་ཞུ་ནི། དེ་ལས་ད་རུང་ད་ཞི་གནས་ད་རིམ་པ་བཞིན་དུ་སྒོམ་འགྱོ་བའི་གི་སྐབས་ལུ་ལགས། ད་བསམ་གཏན་དང་པོ་དང་གཉིས་པ་དང་གསུམ་པ་བཞི་པ་ལ་སོགས་པ་ད་རིམ་པ་བཞིན་དུ་ད་མཐའ་རུ་ཕྱིན་ཏེ་གི་སྦེ་ད་གོ་འཕང་འདི་ཡང་ད་གཟུགས་ཁམས་གནས་རིས་17ཟེར་ཏེ་དེ་སྦེ་ཐོབ་ནི་ཡོདཔ་ཨིན་པས་ཟེར་ཞུ་ནི། དེ་ལས་རིམ་པ་བཞིན་དུ་ད་སྒོམ་འགྱོ་བའི་གི་སྐབས་ལུ་ལགས། ད་སྐྱེ་མཆེད་མུ་བཞི་གི་ད་གོ་འཕང་ཏེ་དེ་སྦེ་ཐོབ་ཨིན་པས་ཟེར་ཞུ་ནི། ད་ང་བཅས་ཚུ་གིས་ཞི་གནས་ཀྱི་ཉམས་ལེན་གནང་སྟེ་གི་སྦེ་ད་འདོད་སེམས་རྩེ་གཅིག་པའི་གི་དགོངས་པ་རྟོགས་ནི་དང་དེ་ལས་རིམ་པ་བཞིན་དུ་ད་བསམ་གཏན་དང་པོ་ནས་བཞི་པ་ཚུན་ཚོད་མཐའ་རུ་ཕྱིན་ནི་དང་དེ་ལས་ད་སྐྱེ་མཆེད་མུ་བཞི་གི་ད་ཉམས་ལེན་འདི་ཚུ་ལགས། ཏེ་དེ་སྦེ་ད་རྟོགས་འགྱོ་སྟེ་ར་འབད་རུང་ལགས། ད་དོན་ངོ་བོ་ལུ་ད་འདི་ཚུ་ག་ར་ད་འཇིག་རྟེན་པའི་གི་ད་ཐུན་མོང་གི་ད་ཡོན་ཏན་ཨིན་པས་ཟེར་ཞུ་ནི། ད་ཐུན་མོང་གི་ད་དངོས་གྲུབ་བཟུམ་ཅིག་ཨིན་པས་ཟེར་ཞུ་ནི། ག་ཅི་སྦེ་ཟེར་ཞུ་བ་ཅིན་ད་རང་གི་སེམས་ཀྱི་ད་གནས་ལུགས་འདི་མ་རྟོགས་པ་ཅིན་སེམས་ཀྱི་ངོ་བོ་འདི་ད་རང་གིས་མ་འཕྲོད་པ་ཅིན་ད་ཆོས་ཉིད་ཀྱི་དོན་འདི་ཇི་ལྟ་བ་བཞིན་དུ་ཇི་སྙེད་བཞིན་དུ་ལགས། ད་ང་བཅས་ཀྱིས་ད་མ་རྟོགས་པ་ཅིན་ ད་ང་བཅས་ཀྱི་ད་སེམས་ནང་ལུ་ལགས་ཐུན་མོང་གི་ད་ཞི་གནས་ཀྱི་དགོངས་པ་ག་བཟུམ་རྟོགས་ཏེ་ར་འབད་རུང་ད་ང་བཅས་ཚུ་ཁམས་གསུམ་འཁོར་བའི་གི་ད་སྡུག་བསྔལ་གྱི་རྒྱ་མཚོ་འདི་ལས་མཐའ་དག་སྦེ་ད་སྒྲོལ་མི་ཚུགས་ནི་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ལགས་ད་ང་བཅས་ཀྱིས་ད་ཞི་གནས་ཀྱི་ཉམས་ལེན་འདི་ད་ཐུན་མོང་གི་ཉམས་ལེན་སྦེ་ད་བརྩི་དགོ་མི་འདི་ཡང་ད་ཨ་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་གཉིས་པ་འདི་ལྷག་མཐོང་འདི་ཨིན་པས་ཟེར་ཞུ་ནི། ད་ལྷག་མཐོང་ཟེར་བའི་གི་སྐབས་ལུ་ལགས་ད་འདི་ཤེས་རབ་ཡེ་ཤེས་ཀྱི་ད་ཆ་འདི་ཨིན་པས་ཟེར་ཞུ་ནི། ད་ལྷག་མཐོང་ཟེར་བའི་གི་ལགས་ཚིག་གི་དོན་དག་མདོར་བསྡུ་བ་ཅིག་ཞུ་བ་ཅིན་ད་ལྷག་ཟེར་མི་འདི་ད་ཁྱད་པར་དུ་འཕགས་པ་ཅིག་ལུ་གོཝ་ཨིན་པས་ཟེར་ཞུ་ནི། ཐུན་མོང་མ་ཡིན་པ་ཅིག་ལུ་གོཝ་ཨིན་པས་ཟེར་ཞུ་ནི། ད་མཐོང་ཟེར་བའི་གི་སྐབས་ལུ་ལགས་འདི་མངོན་དུ་གྱུར་མི་ཅིག་ལུ་ད་གོཝ་ཨིན་པས་ཟེར་ཞུ་ནི། འདི་ད་ང་བཅས་ཀྱིས་ད་ཕྱིན་ཅི་མ་ལོག་པ་སྦེ་ལགས་ད་ང་བཅས་ཀྱིས་ད་མཐའ་རུ་ད་ཕྱིན་མི་ཅིག་ལུ་ད་གོཝ་ཨིན་པས་ཟེར་ཞུ་ནི། ད་ལྷག་མཐོང་ཟེར་བའི་གི་སྐབས་ལུ་ད་ག་ཅི་ད་ཁྱད་པར་དུ་འཕགས་པ་ཐུན་མོང་མ་ཡིན་པ་ཅིག་ད་ང་བཅས་ཀྱིས་མངོན་དུ་གྱུར་ཨིན་ན་ང་བཅས་ཀྱིས་ག་ཅི་མཐོངམ་ཨིན་ན་ཟེར་ཞུ་བ་ཅིན་ད་ཆོས་ཉིད་ཀྱི་དོན་འདི་ད་རྟོགསཔ་ཨིན་པས་ཟེར་ཞུ་ནི། རང་གི་སེམས་ཀྱི་གནས་ལུགས་འདི་ད་མཐའ་རུ་ཕྱིནམ་ཨིན་པས་ཟེར་ཞུ་ནི། རང་གི་སེམས་ཀྱི་ངོ་བོ་འདི་ད་འཕྲོདཔ་ཨིན་པས་ཟེར་ཞུ་ནི། ད་ཆོས་ཉིད་ཀྱི་དོན་འདི་ཇི་ལྟ་བ་བཞིན་དུ་ཇི་སྙེད་བཞིན་དུ་ལགས་ད་ང་བཅས་ཀྱིས་ད་དགོངས་པ་ད་འདི་རྟོགསཔ་ཨིན་པས་ཟེར་ཞུ་ནི། ད་སྤྱིར་བཏང་ལྷག་མཐོང་གི་ཉམས་ལེན་ཟེར་བའི་གི་སྐབས་ལུ་ད་འདི་ལུ་ཡང་ད་བསམ་གྱིས་མི་ཁྱབ་པ་རྒྱ་ཆེ་ལ་གྲངས་མང་བ་ད་གཏིང་ཟབ་པོ་གི་སྒོ་ནས་ད་དེ་སྦེ་ད་ཉམས་ལེན་གནང་ནི་ད་ཡོདཔ་ཨིན་པས་ཟེར་ཞུ་ནི། ཨིན་ཏེ་ར་འབད་རུང་ལགས་མཇུག་བསྡུ་བའི་གི་སྐབས་ལུ་ད་ཐེག་པ་དམན་པའི་གི་ད་ལྷག་མཐོང་གི་ཉམས་ལེན་དང་དེ་ལས་ཐེག་པ་ཆེན་པོའི་གི་ད་ལྷག་མཐོང་གི་ཉམས་ལེན་དེ་ལས་གསང་སྔགས་རྡོ་རྗེ་ཐེག་པའི་གི་ད་ལྷག་མཐོང་གི་ཉམས་ལེན་ཟེར་ད་དེ་སྦེ་ད་དབྱེ་བ་ཕྱེ་སྟེ་གི་སྦེ་ཡོདཔ་ཨིན་པས་ཟེར་ཞུ་ནི། ད་དཔེ་འབད་བ་ཅིན་ད་ཐེག་པ་ད་དམན་པའི་གི་ད་ལྷག་མཐོང་གི་ཉམས་ལེན་བཟུམ་ཅིག་ཨིན་པ་ཅིན་ད་ཕུང་པོ་ལྔ་ཟེར་གཟུགས་ཚོར་བ་འདུ་ཤེས་འདུ་བྱེད་རྣམ་ཤེས་ཟེར་ད་ཨ་ནི་གི་ནང་ལུ་ང་ཟེར་མི་འདི་རང་བཞིན་གྱིས་མ་གྲུབ་པ་དེ་སྦེ་རྟོགས་ཏེ་གི་སྦེ་ལགས་ད་གང་ཟག་གི་བདག་མེད་ཟེར་མི་འདི་རྟོགསཔ་ཨིན་པས་ཟེར་ཞུ་ནི། དེ་ལས་ཐེག་པ་ཆེན་པོའི་གི་ད་ལྷག་མཐོང་གི་སྐབས་སུ་ཨིན་པ་ཅིན་གང་ཟག་གི་བདག་མེད་རྟོགས་པའི་གི་ཐོག་ལུ་ལགས་དེ་ལས་ད་ཆོས་ཀྱི་བདག་མེད་འདི་ཡང་རྟོགསཔ་ཨིན་པས་ཟེར་ཞུ་ནི། ད་ཆོས་ཀྱི་བདག་མེད་ཟེར་བའི་གི་སྐབས་ལུ་ད་གཟུང་བ་རྡུལ་ཕྲན་ཆ་མེད་དང་དེ་ལས་འཛིན་པ་ད་ཤེས་པ་སྐད་ཅིག་ཆ་མེད་འདི་ད་དེ་སྦེ་རྟོགས་ཏེ་གི་སྦེ་ལགས་ད་བདག་མེད་རྟོགས་པའི་གི་ཤེས་རབ་ད་རང་གི་རྒྱུད་ལུ་འཁྲུངས། ད་སྤྲོས་པའི་མཐའ་བརྒྱད་དང་བྲལ་བ་ད་སྤྲོས་བྲལ་གྱི་དགོངས་པ་འདི་ད་དེ་སྦེ་རྟོགསཔ་ཨིན་པས་ཟེར་ཞུ་ནི། ད་སྤྲོས་བྲལ་གྱི་དགོངས་པ་ཟེར་བའི་གི་སྐབས་ལུ་ལགས་ད་འདི་ལུ་ཡང་ད་རྗེས་མཐུན་པ་ཅིག་སྦེ་རྟོགས་ནི་ཅིག་དང་དེ་ལས་མཚན་ཉིད་པ་སྦེ་ད་རྟོགས་ནི་ད་རིམ་པ་གཉིས་སྦེ་ཡོདཔ་ཨིན་པས་ཟེར་ཞུ་ནི། ད་སྤྲོས་པའི་མཐའ་བརྒྱད་དང་བྲལ་བའི་གི་དགོངས་པ་ད་རྗེས་མཐུན་པ་སྦེ་རྟོགས་མི་འདི་ཚུ་གིས་ལགས་ད་གོ་མྱོང་གི་ད་སྟོང་ཉིད་ཆེན་པོའི་གི་ཉམས་ལེན་འདི་ད་མྱོངམ་ཨིན་པས་ཟེར་ཞུ་ནི། དེ་ལས་ད་མཚན་ཉིད་པ་སྦེ་ད་རྟོགས་མི་ཅིག་ཨིན་པ་ཅིན་ལགས་ད་གོ་མྱོང་རྟོགས་གསུམ་ད་ག་ར་མངོན་དུ་གྱུར་ཏེ་གི་སྦེ་ལགས་ད་མཐོང་ལམ་གྱི་བདེན་པ་འདི་ཚུ་ད་དེ་སྦེ་མཐོངམ་ཨིན་པས་ཟེར་ཞུ་ནི། དེ་ལས་ད་གསང་སྔགས་ཀྱི་ད་ལྷག་མཐོང་བཟུམ་ཅིག་ཨིན་པ་ཅིན་ལགས་དཔེ་འབད་བ་ཅིན་ད་བསྐྱེད་རིམ་གྱི་སྐབས་སུ་ཨིན་པ་ཅིན་ད་ལྟ་བ་དག་མཉམ་ཆེན་པོ་ལ་སོགས་པ་རྟོགས་ནི། ཡང་ཅིན་ད་ཁྱེར་སོང་གསུམ་གྱི་ཉམས་ལེན་ལས་བརྟེན་ཏེ་གི་སྦེ་ད་ཕྱི་ལྟར་གཟུང་བའི་གི་ཡུལ་ལ་སོགས་པ་ནང་ལྟར་འཛིན་པའི་གི་སེམས་འདི་ཚུ་ལགས་ད་ག་ར་ད་དག་པ་འབའ་ཞིག་སྦེ་ཡང་ཅིན་ད་སྣང་བ་ཐམས་ཅད་ར་སྐུ། གྲགས་པ་ཐམས་ཅད་ར་གསུང་། ད་ང་བཅས་ཀྱི་ད་རྟོག་པ་ད་རྣམ་རྟོག་འདི་ཚུ་ག་ར་ཐུགས་རྣམ་པར་མི་རྟོག་པའི་གི་ཡེ་ཤེས་ཀྱི་ད་དགོངས་པ་སྦེ་ལགས་ད་དེ་སྦེ་ད་རྟོགས་ནི་གི། དེ་ལས་ད་རྫོགས་རིམ་གྱི་ཐོག་ཁ་ལུ་དེ་ལས་ད་རིམ་པ་བཞིན་དུ་ད་བསྐྱེད་རིམ་དང་རྫོགས་རིམ་ཟུང་འཇུག་གི་ཐོག་ཁ་ལུ་དེ་ལས་ད་རྫོགས་པ་ཆེན་པོ་དང་ཕྱག་རྒྱ་ཆེན་པོ་ལ་སོགས་པ་ད་རྫོགས་པ་ཆེན་པོའི་ལྟ་བ་ཕྱག་རྒྱ་ཆེན་པོའི་ལྟ་བ་ལ་སོགས་པ་དེ་སྦེ་རྟོགས་ཏེ་གི་སྦེ་ལགས་ད་རྟོགས་འགྱོ་བའི་གི་སྐབས་ལུ་ལགས་ད་ཡེ་ཤེས་ཀྱི་དགོངས་པ་དེ་སྦེ་མངོན་དུ་ད་འགྱུརཝ་ཨིན་པས་ཟེར་ཞུ་ནི། ད་ཨ་ནི་འདི་ཚུ་ག་ར་ད་སྔགས་ཀྱི་ད་ལྷག་མཐོང་གི་གྲངས་སུ་ད་དེ་སྦེ་བརྩི་རུང་ད་མ་བཏུབ་ཅིག་མེདཔ་ཨིན་པས་ཟེར་ཞུ་ནི། ད་ག་ཅི་ར་ཨིན་རུང་ཐུན་མོང་ད་ཞི་གནས་ཨིན་པ་ཅིན་ད་དེ་བསམ་གཏན་གྱི་ཆ་དང་དེ་ལས་ད་ཏིང་ངེ་འཛིན་གྱི་ད་ཆ་ཨིན་པས་ཟེར་ཞུ་ནི། དེ་ལས་ད་ལྷག་མཐོང་ཟེར་བའི་གི་སྐབས་ལུ་ལགས་ད་ཤེས་རབ་ཡེ་ཤེས་ཀྱི་ད་ཆ་ཨིན་པས་ཟེར་ཞུ་ནི། ད་ང་བཅས་ད་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་དགོ་པ་ཅིན་ལགས་ད་སྤྱིར་བཏང་ཐུན་མོང་གི་ད་ཞི་གནས་ཀྱི་ད་ཉམས་ལེན་གནངམ་ཙམ་ཅིག་གིས་ལགས་ད་ང་བཅས་ཀྱི་ད་སེམས་ཀྱི་གནས་ལུགས་འདི་མངོན་དུ་གྱུར་ཏེ་གི་སྦེ་ལགས་ད་དེ་སྦེ་ད་མངོན་པར་རྫོགས་པ་སངས་རྒྱས་མི་ཚུགས་ནི་ཨིན་པས་ཟེར་ཞུ་ནི། ད་ང་བཅས་ཀྱིས་ད་སྤྱིར་བཏང་ད་ཐུན་མོང་གི་ཞི་གནས་གནང་པ་ཅིན་ལགས་དེའི་འབྲས་བུ་འདི་ལགས་ད་གོང་ལུ་ཞུ་དོ་བཟུམ་སྦེ་ད་འདོད་སེམས་རྩེ་གཅིག་པའི་གི་དགོངས་པ་རྟོགས་པ་དང་དེ་ལས་བསམ་གཏན་དང་པོ་ནས་ད་བཞི་པ་ཚུན་ཚོད་ཀྱི་དགོངས་པ་རྟོགས་པ་དང་དེ་ལས་ད་ང་བཅས་སྐྱེ་མཆེད་མུ་བཞི་གི་དགོངས་པ་རྟོགས་པ་ལ་སོགས་པ་དེ་ལྷ་ཡི་གནས་འདི་ཚུ་གི་ད་གོ་འཕང་ད་ཐོབ་ནི་མ་གཏོགས་ཅིག་གུ་ལགས་གཏན་གྱི་བདེ་བ་བླ་ན་མེད་པའི་གི་བདེ་བ་བྱང་ཆུབ་ཀྱི་གོ་འཕང་སངས་རྒྱས་ཀྱི་གོ་འཕང་ལགས་དེ་འདི་ཐོབ་མི་ཚུགས་ནི་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་དང་པ་ད་ང་བཅས་ཀྱིས་ད་ཞི་གནས་ཀྱི་ཉམས་ལེན་འདི་ད་གནང་དགོ་ནི་འདི་བསམ་གྱིས་མི་ཁྱབ་པ་གལ་ཆེ་ནི་ཨིན་པས། ད་ཨིན་ཏེ་ར་འབད་རུང་ལགས་ད་ཞི་གནས་འདི་ད་སྤྱིར་བཏང་ད་ང་བཅས་ཀྱིས་ད་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པར་བྱེད་པ་ལ་ཡང་ཅིན་ད་རང་གི་རྒྱུད་ལུ་ད་ལྷག་མཐོང་གི་ཡོན་ཏན་ད་ཤེས་རབ་ད་མཁྱེན་ཆ་ཆེན་པོ་ད་སྐྱེད་པར་བྱེད་པ་ལ་ད་དེ་གཞི་བཟུམ་ཅིག་སྦེ་ལགས་ད་དེ་སྔོན་འགྲོ་བཟུམ་ཅིག་སྦེ་ད་ང་བཅས་ཀྱིས་ཉམས་ལེན་གནང་དགོ་ནི་ཨིན་པས་ཟེར་ཞུ་ནི། ང་བཅས་ནང་པ་སངས་རྒྱས་པའི་གི་ད་ཆོས་སྒོར་ཞུགས་མི་གི་ད་དམིགས་པ་གཙོ་བོ་འདི་ད་ག་ཅི་ཨིན་ན་ཟེར་ཞུ་བ་ཅིན་ཁམས་གསུམ་འཁོར་བའི་གི་ད་སྡུག་བསྔལ་ལས་མཐའ་དག་སྦེ་གྲོལ་ཏེ་གི་སྦེ་ད་མངོན་པར་རྫོགས་པ་ད་སངས་རྒྱས་ནི་གི་ད་དོན་ལུ་ད་ང་བཅས་ཀྱིས་ཉམས་ལེན་གནངམ་ཨིན་པས་ཟེར་ཞུ་ནི། ད་སངས་རྒྱས་ཀྱི་གོ་འཕང་ཐོབ་དགོ་པ་ཅིན་ལགས་ད་སྤྱིར་བཏང་ད་ཐུན་མོང་ད་ཞི་གནས་རྐྱངམ་ཅིག་གིས་ད་སངས་རྒྱས་ཀྱི་གོ་འཕང་ཐོབ་མི་ཚུགས་ནི་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་ད་ཞི་གནས་ད་གནང་བའི་གི་ཤུལ་ལས་ད་ང་བཅས་ཀྱིས་ད་ལྷག་མཐོང་གི་ད་ཉམས་ལེན་འདི་ཡང་ཏེ་གནང་དགོ་ནི་ཨིན་པས་ཟེར་ཞུ་ནི། མཐར་ཐུག་ལུ་ད་ཞི་གནས་དང་ལྷག་མཐོང་འདི་ཡང་ཐ་དད་མ་ཡིན་པ་སོ་སོ་མ་ཡིན་པ་ལགས་ད་གཉིས་མེད་ཀྱི་ཚུལ་དུ་ཞི་ལྷག་ཟུང་དུ་འཇུག་སྟེ་གི་སྦེ་ད་ཉམས་ལེན་གནང་དགོ་ནི་འདི་ཏེ་བསམ་གྱིས་མི་ཁྱབ་པ་ད་གལ་ཆེ་ནི་ཨིན་པས་ཟེར་ཞུ་ནི། ད་ཞི་གནས་ཟེར་བའི་གི་སྐབས་ལུ་ད་རང་གི་ད་རྒྱུད་ལུ་ཡོད་པའི་གི་ལགས་ད་རྣམ་རྟོག་ད་ཕྲ་བ་འབད་རུང་ད་རགས་པ་འབད་རུང་ལགས་ད་སྐབས་ཐོབ་ཅིག་ཏེ་དེ་སྦེ་ང་བཅས་ཀྱི་སེམས་ཉིད་ཀྱི་ངང་ལུ་ད་ཞི་མི་ཅིག་ལུ་ལགས་ད་ཞི་གནས་ཟེར། དེ་ལས་ལྷག་མཐོང་ཟེར་བའི་གི་སྐབས་ལུ་སེམས་ཀྱི་ངོ་བོ་འདི་མཐོང་ནི་ཟེར་རུང་རྟོགས་ནི་ཟེར་རུང་མངོན་དུ་གྱུར་ནི་ཟེར་རུང་ཡང་ཅིན་ཆོས་ཉིད་ཀྱི་དོན་འདི་ཇི་ལྟ་བ་བཞིན་དུ་ཇི་སྙེད་བཞིན་དུ་ལགས་ད་དགོངས་པ་མངོན་དུ་ད་གྱུར་ནི་ཟེར་རུང་ད་དེ་ལུ་ད་ལྷག་མཐོང་ཟེར་ཏེ་དེ་སྦེ་ང་བཅས་ཀྱིས་ད་ཧ་གོ་དགོཔ་ཨིན་པས་ཟེར་ཞུ་ནི། ད་སངས་རྒྱས་ཀྱི་གོ་འཕང་ཐོབ་དགོ་པ་ཅིན་ད་ཞི་གནས་དང་ལྷག་མཐོང་གི་ཉམས་ལེན་འདི་ཐ་དད་མ་ཡིན་པ་ཟུང་དུ་འཇུག་སྟེ་གི་སྦེ་གཉིས་མེད་ཀྱི་ཚུལ་ལུ་ད་ཞི་ལྷག་ཟུང་འཇུག་གི་ད་ཉམས་ལེན་ཏེ་དེ་སྦེ་གནང་སྟེ་གི་སྦེ་ད་ང་བཅས་ཏེ་སངས་རྒྱས་དགོ་ནི་ཨིན་པས་ཟེར་ཞུ་ནི། ཞི་གནས་འདི་སྤྱིར་བཏང་ད་ང་བཅས་ད་ཐུན་མོང་གི་ད་བསམ་གཏན་ཟེར་རུང་ད་ཏིང་ངེ་འཛིན་གྱི་ད་ཆ་ཅིག་དང་དེ་ལས་ལྷག་མཐོང་ཟེར་བའི་གི་སྐབས་ལུ་ལགས་ཐུན་མོང་མ་ཡིན་པ་ད་ང་བཅས་ད་ཤེས་རབ་ཡེ་ཤེས་ཀྱི་ད་ཆ་ཅིག་ཨིན་པས་ཟེར་ཞུ་ནི། ད་བསམ་གཏན་ཟེར་རུང་ཏིང་ངེ་འཛིན་ཟེར་རུང་ལགས་ད་ཨ་ནི་འདི་རང་གི་རྒྱུད་ལུ་དང་པ་འཁྲུངས་དགོཔ་གལ་ཆེ་ནི་ཨིན་པས། འདི་འཁྲུངས་པ་ལས་བརྟེན་ཏེ་གི་སྦེ་ལགས་དེའི་རང་རྩལ་ལས་ད་ལྷག་མཐོང་ད་ཤེས་རབ་ཡེ་ཤེས་ཀྱི་ད་ཡོན་ཏན་འདི་ཚུ་ལགས་ངམ་ངམ་ཤུགས་ཀྱིས་ཏེ་བླ་མའི་གི་བྱིན་རླབས་དང་ཏེ་རང་གི་ཏེ་དེ་སྦེ་ཉམས་ལེན་ལས་བརྟེན་ཏེ་གི་སྦེ་ཏེ་རིམ་པ་བཞིན་དུ་ཏེ་དེ་སྦེ་རྟོགས་བྱོན་ཨིན་པས་ཟེར་ཞུ་ནི། ད་ཨ་ནི་རྟོགས་བྱོན་གྱི་སྐབས་ལུ་ལགས་ཏེ་མཐར་ཐུག་ལུ་ཏེ་ང་བཅས་འདི་ཚུ་ཏེ་ས་དང་ལམ་གྱི་ད་རིམ་པ་ཟེར་རུང་ཏེ་ཡོན་ཏན་ཟེར་རུང་ལགས་ད་རིམ་གྱིས་བགྲོད་དེ་གི་སྦེ་ད་རྫོགས་ཏེ་གི་སྦེ་ལགས་ཏེ་དེ་སྦེ་མངོན་པར་རྫོགས་པ་སངས་རྒྱས་ནི་ཨིན་པས་ཟེར་ཞུ་ནི།